དྲི་བ་བཞི་པ་གི་ཐད་ཁར་མེན་པའི་བཙན་བཀའ་གི་འཐུས་མི་གིས་སྦེ་ནང་སྲིད་བློན་པོ་ལུ་དྲི་བ་ཅིག་ཡོདཔ་སྦེ་ཞུ་བ་ཨ་ནི་སྦེ་ལྷོད་ཅི། དྲི་བ་འདི་བཀོད་ད་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་ད་རེས་ཏེ་ངེ་གི་དྲི་བ་འདི་ད་ཁས་བླངས་གསལ་བསྒྲགས་དང་འབྲེལ་བའི་གི་དྲི་བ་འདི་ཨིན་ཞུ་ནི་ལགས། ད་ཁས་བླངས་གསལ་བསྒྲགས་ཤོག་གྲངས་83པ་ནང་ན་ལུ་ཏེ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཏེ་ང་བཅས་ད་རེས་གཞུང་གིས་སྦེ་མི་སེར་འདི་ཚུ་བྱ་སྟབས་བདེ་ཏོག་ཏོ་སྦེ་ཕྱག་ཞུ་ནི་གི་དོན་དག་ལུ་སྤྱི་འོག་ཚོགས་པ་འདི་ཚུ་ལུ་ཡིག་ཚང་རེ་རེ་རྐྱབ་གནང་ནི་ཟེར་ཏེ་བཀོད་དེ་འདུག་པ་ལགས། ཨ་ནི་འབདཝ་ད་ལུ་མ་གཞི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། མི་ཨ་ནི་ཚོགས་པ་འདི་ཚུ་ལུ་ཡིག་ཚང་འདི་ཡང་དགོཔ་འདི་ངེས་ཏིག་ར་ཡར་སོ་ནུག་ལགས། ད་རེས་ནངས་པ་ད་ད་རེས་ནངས་པ་རྒེད་དྲུང་འདི་མེད་པའི་གི་ཤུལ་ལུ་ད་རྒཔོ་དང་དམངས་མི་བདག་སྐྱོང་དེ་ལས་ཚོགས་པ་འདི་ཚུ་ལུ་འགན་ཁུར་ཐེབས་ཏེ་ར་ཕོག་སྟེ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་རོགས་མི་སེར་ལུ་ཞབས་ཏོག་ཞུ་མི་མི་སེར་གྱི་ཐག་ཉེ་ས་སྦེ་ཞབས་ཏོག་ཞུ་མི་ཅིག་འདི་རོགས་ཚོགས་པ་ཨིན་པས་ལགས། ཨ་རྟག་ར་འདི་ཨ་རྟག་ར་རོགས་མི་སེར་གཅིག་ཁར་སྡོདཔ་ད་ལུ་ད་མི་སེར་འདི་ཚུ་རྒེད་འོག་ནང་འགྱོ་མ་དགོ་པར་ཏེ་ཡིག་ཚང་འདི་ང་བཅས་ཀྱི་སྤྱི་འོག་གི་ཚོགས་པ་ཁ་ཐུག་ལུ་ཡོད་པ་ཅིན་ཏེ་སྤྱི་འོག་གི་ནང་ན་གི་མི་སེར་འདི་ཚུ་གིས་རོགས་ཚོགས་པ་འབད་སར་སོང་ཕོརམ་བཀང་ནི་ཡོད་རུང་ར་ག་ཅི་ཡོད་རུང་ཁོང་གིས་ནཱ་འབད་ད་པ་ཅིན་དེ་ལས་རོགས་བདུན་ཕྲག་རེ་ལུ་ཚར་རེ་རེ་འགྱོ་འགྱོཝ་ཨིན་ན་གཉིས་གཉིས་འགྱོཝ་ཨིན་ན་ཏེ་རོགས་ཚོགས་པ་འདི་ཚུ་གིས་ག་ར་བསྡུ་ཞིན་ན་རྒེད་འོག་ནང་ན་འབག་པ་ཅིན་ཅིག་བྱ་སྟབས་བདེ་ཏོག་ཏོ་འོང་ནི་མས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ད་ལྟོ་ང་བཅས་ཚོགས་པ་1000ལྷགཔ་ཅིག་ཡོད་མི་འདི་ནང་ན་ལུ་ད་ལྟོ་གཞུང་གི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་དང་འབད་མི་འདི་ཁས་བླངས་གསལ་བསྒྲགས་འབད་མི་འདི་ད་ཚོགས་པའི་གི་ཡིག་ཚང་འདི་ག་དེམ་ཅིག་རྐྱབ་གནང་ཡི་ག་ཟེར་ལགས། ཏེ་མ་གཞི་འདི་རོགས་ཚོགས་པ་འདི་ཚུ་གིས་ཡང་ད་རེས་ནངས་པ་ཧེ་མ་འདི་སླབ་ནི་མིན་འདུག་ལགས། ད་རེས་ནངས་པ་རྒེད་དྲུང་འདི་ཆ་མེད་འགྱོ་ཞིནམ་ལས་ད་རེས་ནངས་པ་ཁོང་ལུ་གཞུང་གི་ཁ་ཐུག་ལས་ཁས་བླངས་གསལ་བསྒྲགས་ཡང་ཡོད། ཨ་ནི་འབདཝ་ད་ལུ་ཏེ་ཡིག་ཚང་ཅིག་འདི་ངེས་པར་དུ་དགོ་པས་ཟེར་ཨ་ཙི་ཅིག་ང་བཅས་ནཱ་ཚོགས་ཁང་ནང་ལུ་ཞུ་གནང་ཟེར་མི་འདི་རོགས་ཚོགས་པ་འདི་ཚུ་གིས་དེ་སྦེ་ང་བཅས་ལུ་སླབ་འོང་ཞིནམ་ལས་ཏེ་ཚོགས་པ་གི་མགྲིན་ཚབ་སྦེ་ང་གིས་ནཱ་ལུ་ཞུ་དོ་ལགས། དེ་འབདཝ་ལས་བརྟེན་ཏེ་ད་མི་རྗེ་བློན་པོ་གིས་སྦེ་ང་བཅས་ནཱ་ཚོགས་མང་ལུ་ད་ག་དེམ་ཅིག་རྐྱབ་གནང་ཡི་ག་རྐྱབ་གནང་ནི་གི་འཆར་གཞི་ཡོད་ག་མེད་ག་ཚོགས་པ་འདི་ཚུ་ལུ་བྱ་སྟབས་བདེ་ཏོག་ཏོ་སྦེ་མི་སེར་ལུ་ཞབས་ཏོག་ཞུ་ནིའི་དོན་དག་ལུ་དེའི་སྐོར་ལས་ཏེ་ཚོགས་མང་ལུ་ཞུ་གནང་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས། ཏེ་ནང་སྲིད་བློན་པོ་ལུ་ཨིནམ་ལས་བརྟེན་ཏེ་གིས་སྦེ་བློན་པོ་ཁོང་ལས་དེ་གི་ལན་ཅིག་ཚོགས་ཁང་ནང་ཞུ་དགོ་ནི་མས། ལགས། བཀའ་དྲིན་ཆེ་ལགས། ནཱ་དྲི་བ་འདི་དྲི་གནང་མི་ལུ་ལགས། རྫོང་ཁག་20་རྒེད་འོག་205་སྤྱི་འོག་1044་ཏེ་ག་ར་ང་བཅས་ནང་སྲིད་ལྷན་ཁག་གི་འོག་ལུ་ཏེ་ས་གནས་གཞུང་སྐྱོང་ལས་ཁུངས་ཟེར་ར་ཅིག་ཡོད་ལགས། དེ་ཚུ་གི་ཐད་ཁར་ཏེ་དཀའ་ངལ་དང་གདོང་ལེན་ཡོད་རུང་ཏེ་འགོ་འདྲེན་འཐབ་དགོཔ་ཡོད་རུང་ཕྱག་ཕྱིད་ཞབས་ཏོག་ཞུ་དགོཔ་ཡོད་རུང་ལྷན་ཁག་གི་ཧོངས་ལས་ཏེ་དམིགས་བསལ་གྱི་འབྲེལ་བ་ཡོད་པའི་གི་ལས་ཁུངས་ར་ཡོད་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འབད་བ་ཅིན་ཐད་ཀར་དུ་ཏེ་རྒེད་དྲུང་འདི་འདི་ཚུ་ནཱ་ཕྱག་ཞུ་མི་གི་གནས་སྟངས་ཧེ་མ་བཟུམ་སྦེ་མེད་པ་ལས་བརྟེན་ཏེ་གིས་སྦེ་ད་རེས་ཏེ་ཚོགས་པ་གི་ཡིག་ཚང་དགོཔ་ཏེ་ཧང་སྟོང་མ་དེ་སྦེ་ཐོན་སོ་ཡི་ཟེར་ཏེ་དཀའ་ངལ་དང་གདོང་ལེན་སྦོམ་སྦེ་ཡོདཔ་བཟུམ་མའི་གི་ཏེ་གནས་ཚུལ་ཅིག་ང་བཅས་ཀྱིས་མ་ཐོབ། ཏེ་ཨིན་རུང་ད་རེས་འཐུས་མི་གིས་ཚོགས་ཁང་ནང་ལུ་གསུང་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནཱ་གིས་གསུང་དོ་བཟུམ་སྦེ་ཨིན་ལགས། ང་བཅས་གནམ་ལོ་2018ཀྱི་བཙག་འཐུ་གི་སྐབས་ལུ་ཁས་བླངས་གསལ་བསྒྲགས་ཅིག་འདི་ཕུལ་ཕུལཝ་ཨིན་ལགས། གཡུས་ཁ་ལས་ཕར་གནམ་མེད་ས་མེད་ཁྱབ་ཆེ་བའི་གི་གཞན་མི་གི་ཁས་བླངས་གསལ་བསྒྲགས་བཟུམ་སྦེ་ར་འདི་མེན། ཏེ་ཨིན་རུང་འདི་ང་བཅས་ཀྱིས་ཕུལ་ངེས་ཏིག་ཨིན་ཟེར་ཞུ་ནི་ཨིན་ལགས། སྤྱི་འོག་ཚུ་ནང་ལས་ཕར་སྤྱི་འོག་ཚོགས་པ་གི་ཡིག་ཚང་རེ་ང་བཅས་ཀྱིས་འགོ་བཙུགས་ཚུགས་པ་ཅིན་ཏེ་མི་མང་ཞབས་ཏོག་ཕུལ་ནི་ལུ་ཏེ་ཚོགས་པ་ཚུ་གིས་མི་སེར་ལུ་ཞབས་ཏོག་ཕུལ་ནི་ལུ་ཕྱག་ཞུ་ནི་ལུ་ཏེ་ཁེ་ཕན་འོང་ནི་མས་ཟེར་བའི་གི་ཏེ་ལྟ་བ་ཚོར་སྣང་ཏེ་གཙོ་རིམ་དེ་སྦེ་ར་ཨིན་ཟེར་ཞུ་ནི་ཨིན་ལགས། དེ་ཁར་ཏེ་ད་རེས་ཀྱི་བར་ན་ལུ་ཏེ་ང་བཅས་ཀྱི་ཏེ་ཚོགས་པ་ཚུ་གི་ཡིག་ཚང་རྐྱབ་རྐྱབ་ཡོད་ག་ཟེར་བ་ཅིན་དང་པ་ར་ཡིག་ཚང་གི་སྐོར་ལས་ང་བཅས་ཀྱིས་གསུང་གྲོས་མ་གནང་བའི་གི་ཧེ་མ་ཚོགས་པ་གི་ཆ་རྐྱེན་འདི་ག་ཅི་ཨིན་ན་འདི་མཁྱེན་དགོ་ནི་མས་ལགས། ཏེ་ང་བཅས་ཀྱིས་འབྲེལ་བ་འཐབ་ཨ་ནེ་སྦེ་བལྟཝ་ད་ཏེ་ཁོང་གི་ཆ་རྐྱེན་ངོ་མ་ར་ཏེ་སྤྱི་འོག་ཚུ་ནང་ལས་ཕར་འབད་བ་ཅིན་ཡང་ཅིན་གུང་རེ་རེ་བཞིན་དུ་བརྡ་བརྒྱུད་འབད་ནི་འདི་ཨིན་པས་ལགས། བརྡ་འཕྲིན་སྤེལ་ནི་འདི་ཨིན་པས་ལགས། གཉིས་པ་ཅིག་ལུ་ཏེ་འཛོམས་འདུ་རེ་རྐྱབ་དགོ་པ་ཅིན་འཛོམས་འདུ་རེ་ཚོགས་ཏེ་གིས་སྦེ་དེ་ནང་ལས་བསྟུན་གྲོས་རྐྱབ་མི་ཟེར་ད་ཏེ་འདི་གི་གྲོས་ཆོད་ཚུ་ཡང་ཅིན་རྒེད་འོག་ཡང་ཅིན་རྫོང་ཁག་ཡང་ཅིན་འབྲེལ་བ་ཡོད་པའི་གི་ལྷན་ཁག་དང་ཡིག་ཚང་ཚུ་ནང་ལུ་གནས་ཚུལ་བརྡ་སྤྲོད་ལེན་འབད་ནི་གི་ཏེ་འགན་ཁུར་ངོ་མ་ར་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཡིག་ཚང་འདི་ག་ཅི་བཟུམ་ཅིག་དགོཔ་ཨིན་ན། ང་བཅས་ནཱ་རྒྱལ་ས་ལྟེ་བ་ལུ་ལྷན་ཁག་དང་ལས་ཁུངས་ཁག་གི་ཡིག་ཚང་བཟུམ་སྦེ་སྦོམ་སྦེ་ཡང་ཅིན་ཚོགས་པ་གི་ཆ་རྐྱེན་འདི་ཨིན་ཅི་མིན་ཅི་ལྟ་བུ་ན་བུ་ཡིག་ཚང་ནང་སྡོད་ཞིནམ་ལས་ཏེ་སྒྲིག་ཆས་གུ་ཏེ་ང་བཅས་ཀྱི་ནཱ་གློག་རིག་ཀམ་པིའུ་ཊར་ཅིག་གདོང་ཁར་བཀལ་ཏེ་གིས་སྦེ་དེ་སྦེ་འབད་དགོ་པའི་གི་ཕྱག་ལཱ་ཨིན་ན། ཏེ་ཡང་ཅིན་འདི་ལྟ་བུ་ན་བུ་ཁྱིམ་གུང་བཤལ་ཏེ་གི་སྦེ་ཡང་ཅིན་འགྲུལ་འཕྲིན་ཕུལ་ཏེ་གི་སྦེ་ཡང་ཅིན་མི་སེར་འཛོམས་འདུ་བཀུག་སྟེ་གི་སྦེ་ཕྱག་ལས་གནང་དགོཔ་ཨིན་ན། ད་ཨ་ནི་གི་བར་ན་ཁྱད་པར་ཨ་ཙི་ཅིག་འབྱུངམ་མས་ཟེར་ཞུ་ནི། ད་ང་བཅས་ཁོང་གི་ལཱ་གི་གནས་སྟངས་ཀྱིས་སྦེ་ཏེ་ཡིག་ཚང་འདི་ག་བཟུམ་དགོ་པས་ག་ཟེར་བ་ཅིན་འཛོམས་འདུ་བཀུག་ས་ཅིག་དགོ་ནི་མས་པ་ལགས་གཙོ་བོ་ར། ཏེ་ལཱ་འདི་ག་ཅི་སྨོ་ཟེར་ན་བརྒྱ་ཆ་ལས་80 90ཐམ་པ་ག་ར་ཨ་ཕི་འདི་ཨིན་མས་ལགས། ཁོང་སྤྱི་འོག་གི་གནས་སྟངས་ནང་ལུ་ལགས། ཨ་ནི་འབདཝ་ད་ཡིག་ཚང་མེད་ག་ཟེར་བ་ཅིན་སྤྱི་འོག་འཛོམས་འདུ་ཁང་ཏེ་ཐེམ་ཐག་ཁ་ལས་ཕར་རྐྱབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འདི་ང་བཅས་གཞུང་གིས་ར་ནཱ་ལས་གཙོ་རིམ་སྒྲིག་སྟེ་གི་སྦེ་ར་གནང་གནངམ་ཨིན་ན་ཟེར་བ་ཅིན་ཏེ་གཙོ་བོ་ར་འདི་ས་ཁོངས་ནང་ལུ་ཟམ་ཅིག་རྐྱབ་དགོ་རུང་ལམ་ཅིག་བསལ་དགོ་རུང་སོ་ནམ་ཞིང་ལམ་ཅིག་བཏོན་དགོ་རུང་ཏེ་སློབ་གྲྭ་ཆུང་བ་ཅིག་ང་བཅས་ཀྱིས་འདི་ཉམས་བཅོས་འབད་དགོ་རུང་ཏེ་མང་ཤོས་ས་གནས་གཞུང་གིས་ར་ཏེ་ཕྱག་ལས་དེ་སྦེ་མཛད་པའི་གི་མཛད་འཕྲོ་ཨིན་པས་ཟེར་ཞུ་ནི། ཏེ་གཞུང་གི་འབྲེལ་བ་མ་པ་ལས་མེད་ག་ཟེར་བ་ཅིན་མ་དངུལ་བཏང་མི་འདི་གཞུང་ལྟེ་བ་ལས་གནངམ་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་ཚུ་དང་ཏེ་གསུང་གྲོས་གནངམ་ད་ཡང་དགོས་མཁོ་ཡོད་པ་ཅིན་སྤྱི་འོག་འཛོམས་འདུ་ཁང་འདི་ཚུ་ཏེ་འདི་དང་རིགས་བསྒྲེས་ཏེ་གི་སྦེ་ཏེ་གཅིག་ཁར་སྦེ་ར་ཏེ་ཚོགས་པ་གི་ཁང་མིག་ཆུང་ཀུ་ཅིག་དེ་སྦེ་ཡོད་པ་ཅིན་འདི་གིས་སྟབས་བདེ་ནི་མས། ཏེ་དགོས་མཁོ་དང་བསྟུན་ཏེ་གི་སྦེ་ཏེ་ཁོང་གིས་མཛད་པ་མ་བཏུབ་མིན་ནུག་ཟེར་ང་བཅས་གསུང་གྲོས་དེ་སྦེ་ཕུལ་ག་ར་ཡོད་ལགས། སྤྱི་འོག་ཚོགས་པ་ཚུ་ལུ་ལགས། སྤྱི་འོག་ཚོགས་པ་ཚུ་ས་གནས་གཞུང་གི་རྒཔོ་དང་དམངས་མི་ཚུ་ལུ་དེ་སྦེ་ཏེ་ང་ར་ཆེ་མི་གི་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ལུ་འདི་དེ་སྦེ་ར་ཞུ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་གཞུང་གི་ཧོངས་ལས་ད་རེས་དམིགས་གཏད་ཏེ་ས་གནས་གཞུང་ལུ་གནང་སྦྱིན་སྦེ་ཏེ་བརྒྱ་ཆ་ལས་50ཐམ་པ་དེ་ཅིག་ཟད་འགྲོ་ས་གནས་གཞུང་ནང་ལུ་བཏངམ་ཨིན་ཟེར་མི་འདི་ཧེ་མ་ལས་ཞུ་ཡི། ད་རེས་ཀྱི་ཚོགས་ཐེངས་ནང་ཡང་དེ་སྦེ་ཐོན་ཡི་ལགས། དེ་སྦེ་བཏང་མི་འདི་ར་རྒྱུ་མཚན་ངོ་བོ་ར་རྒྱུ་མཚན་གཙོ་བོ་འདི་ར་ཏེ་ས་ཁོངས་ཀྱི་དགོས་མཁོ་དང་འཁྲིལ་ཏེ་གི་སྦེ་གནས་སྟངས་དང་བསྟུན་ཏེ་གི་སྦེ་སྤྱི་འོག་ཚོགས་པ་གི་ཡིག་ཚང་རྐྱབ་ནི་ཨིན་རུང་ལམ་བསལ་ནི་ཨིན་རུང་ག་ར་ས་གནས་གཞུང་གི་འགོ་ཁྲིདཔ་གིས་ས་གནས་ཁར་བཞུགས་མི་གི་འགོ་ཁྲིདཔ་ཁོང་ཨིན་པས། མི་སེར་གྱི་དཀའ་ངལ་ཁོང་གིས་ཤེས་ནི་ཨིན་པས། ཚོགས་པ་ལུ་དགོས་མཁོ་ག་དེ་སྦེ་ཡོད་ག་མེད་ག་ཡང་ཁོང་གིས་ཤེས་ནི་མས་ཟེར་ནི་འདི་གིས་གནང་སྦྱིན་དེ་སྦེ་བཏང་དགོ་པའི་གི་དམིགས་དོན་འདི་རྐྱངམ་ཅིག་ལུ་གཞི་བཞག་སྟེ་གི་དེ་སྦེ་མེན། དེ་འབདཝ་ད་ལུ་གནས་སྟངས་ཨ་ནི་བཟུམ་ང་བཅས་ཀྱིས་སེམས་ཁར་བཞག་སྟེ་གི་སྦེ་བཏང་བཏངམ་ཨིན། མ་དངུལ་ནང་ལས་བཏང་ཡི། ཏེ་མ་རྒེད་འོག་ཚུ་ནང་ལས་ཕར་ཏེ་རྐྱབ་པའི་གི་རྐྱབ་འཕྲོ་སྦེ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་ང་བཅས་ཀྱིས་ཐུགས་བཞེད་གནང་དགོཔ་འདི་ད་ཅི་གོང་ལས་ཏེ་མོང་སྒར་གྱི་ཆེ་བསྟོད་ཅན་གྱི་འཐུས་མི་གིས་གུང་སྟོང་གི་འབྲེལ་བ་ཡོད་པའི་གི་དཀའ་ངལ་གྱི་སྐོར་ལས་ནཱ་དྲི་བ་ཅིག་གསུངས་གནང་དེས་ལགས། ཏེ་གཡུས་ཁ་ལས་ཕར་ག་ཏེ་ར་འབད་རུང་གུང་སྟོང་མས། གཡུས་སྟོང་མས། སློབ་གྲྭ་སྟོངམ་ཐོན་ཏེ་སྨན་ཁང་སྟོངམ་ཐོན་ཏེ་ལགས། མི་སྡེ་ཚུ་ནང་ལས་ཕར་ད་ཨ་ཕི་ཚུ་གི་ད་ཁྱིམ་དང་ཁང་ཁྱིམ་དང་ཁང་མིག་ཚུ་ཡང་ཏེ་གཡོག་བཀོལ་མ་ཚུགས་པར་ལག་ལེན་འཐབ་མ་ཚུགས་པར་སྟོངམ་ལེ་ཤ་ར་ཐོན་ཏེ་ལགས། ས་གོ་མང་ཤོས་ཅིག་ནང་ས་གནས་མཐའ་ཟུར་ཚུ་ནང་ལས་ཕར་འབད་བ་ཅིན་ཨ་ནི་གི་གནས་སྟངས་ལུ་གཟིགས་འབད་བ་ཅིན་འདི་ཐད་རི་བ་རི་གསརཔ་སྦེ་མ་དགོ་པའི་གི་ས་ཁོངས་ཚུ་ནང་ལས་ཕར་ཡང་འདི་རྐྱབ་དགོཔ་འདུག་ག་ཟེར་དུས་འཕྲལ་ལས་ཨ་ནི་ཅིག་ང་བཅས་ཀྱིས་ཐུགས་བཞེད་གནང་དགོཔ་འདི་ཁག་ཆེ་ནི་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་གཞུང་གི་ཧོངས་ལས་མར་ལུ་དགོཔ་ཡོད་རུང་མེད་རུང་ཨིན་ཅི་མིན་ཅི་ང་བཅས་ཁས་བླངས་གསལ་བསྒྲགས་འབད་ཨིན་ཅི་མིན་ཅི་རྐྱབ་དགོ་ཟེར་དབུ་འདི་གི་ཟླ་བ་ལུ་དེ་སྦེ་འགྱོ་དགོ་པའི་གི་ལམ་ར་མ་མཐོང་ཟེར་ཞུ་ནི་ཨིན་ལགས། གཙོ་བོ་ར་ས་གནས་གཞུང་གུ་བཞག་དགོ་མི་འདི་དགོས་མཁོ་ཁོང་གིས་ཤེས། དགོས་མཁོ་དང་བསྟུན་ཏེ་གི་སྦེ་རྐྱབ་ཚུགས་པའི་གི་མ་དངུལ་ཁོང་ནང་ཡོད། ཁོང་གིས་རྐྱབ་བཅུག་ཟེར་ང་བཅས་བརྡ་སྐུལ་རེ་འབད་དེ་སྦེ་མཛད་པ་ལས་ཐེབས་ང་བཅས་ཀྱི་གཞུང་གི་ཧོངས་ལས་མཛད་མཛདཔ་མེད། མཛད་དགོཔ་ཡང་མ་མཇལ་ཟེར་ཞུ་ནི། ཏེ་ནཱ་ལས་ཕར་མ་པ་ལས་མི་མཛད་ནི་གི་ཨིན་ན་ཟེར་བ་ཅིན་ཏེ་གཙོ་རིམ་འདི་ད་རེས་ཏེ་ལོ་གཉིས་དང་གསུམ་གྱི་ནང་འཁོད་ནང་ང་བཅས་ག་ར་གིས་མཁྱེན་ལགས། རྒྱལ་ཁབ་ཀྱི་གནས་སྟངས་དཔལ་འབྱོར་གྱི་གནས་སྟངས་ནད་ཡམས་ཀྱི་གནས་སྟངས་འབདཝ་ད་ལུ་ཧེ་མ་གཙོ་རིམ་སྒྲིག་མི་ཚུ་ཡང་གཙོ་རིམ་ང་བཅས་བཤིག་དགོཔ་ཐོན་ཡི་ལགས། ད་ཨ་ནི་འབདཝ་ད་ཨ་ནི་གི་གནས་སྟངས་ནང་ར་འདི་ཐད་རི་བ་རི་སྤྱི་འོག་ཚོགས་པ་གི་ཡིག་ཚང་ནང་ར་གཞུང་ལྟེ་བ་གི་ཧོངས་ལས་ར་ཨུ་ཚུགས་བསྐྱེད་དེ་གི་སྦེ་འབད་དགོ་པའི་གི་གནད་ཅིག་མ་མཐོང་པ་ལས་བརྟེན་ཏེ་ད་ལྟོ་ཚུན་ཚོད་མ་མཛད་པས། དེ་འབདཝ་ད་ལུ་ཁས་བླངས་གསལ་བསྒྲགས་འབད་མི་འདི་མི་བདེན་ནཱ་ལས་ཕར་ཕུལ་རྐྱབ་སྟེ་གི་སྦེ་བཀོ་བཞག་ནི་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ནཱ་ལས་ཕར་མ་འོངས་པ་ང་བཅས་ཀྱིས་སྲིད་བྱུས་བརྩམ་ད་ལུ་འཆར་གཞི་12པ་13པ་14པ་ཟེརཝ་ད་ལུ་ཏེ་རིམ་པ་བཞིན་དུ་ང་བཅས་ཀྱི་གནས་སྟངས་དང་བསྟུན་ཏེ་ཡར་རྒྱས་གོང་འཕེལ་གྱི་གནས་སྟངས་དང་བསྟུན་ཏེ་གཡུས་ཁ་ལུ་དགོས་མཁོ་ཡོད་མེད་ལེགས་ཤོམ་སྦེ་གཟིགས་ཏེ་གི་སྦེ་ཏེ་སྤྱི་འོག་ཚོགས་པ་གི་ཡིག་ཚང་འདི་ཏེ་འཕྲོ་བསྐྱངས་ཏེ་གི་སྦེ་དགོས་མཁོ་དང་བསྟུན་བསྟུན་པའི་གི་མཐུན་རྐྱེན་ཅིག་འདི་ཕུལ་དགོཔ་ངེས་ཏིག་ཨིན་པས་ཟེར་ཞུ་ནི། དེ་སྦེ་དང་པ་ཁས་བླངས་གསལ་བསྒྲགས་ཕུལ་དགོ་མི་འདི་ད་ལྟོ་འཕྲོ་བསྐྱངས་ཏེ་གི་སྦེ་ང་བཅས་ཧོངས་ལས་ཁས་བླངས་ཕུལ་དགོ་མི་འདི་སྤྱི་འོག་ཚོགས་པ་ཟེར་མི་འདི་མི་སེར་གྱི་ཐག་ཉེ་ཤོས་ཨིན་མས་ལགས། ས་གནས་གཞུང་གི་འགོ་ཁྲིདཔ། ཨ་ནི་འབད་ནི་འདི་གིས་ཁོང་ལུ་ཆ་རྐྱེན་གནམ་མེད་ས་མེད་ཁག་ཆེ་བའི་ཆ་རྐྱེན་གནམ་མེད་ཅིག་ཨིན་པ་ལས་བརྟེན་ཏེ་གིས་ང་བཅས་འཕྲོ་བསྐྱངས་ཏེ་ར་ཕུལ་ནི་གི་ནཱ་ལས་མ་དངུལ་ས་གནས་གཞུང་ནང་ལུ་བཏང་སྟེ་གི་སྦེ་ཨིན་རུང་ཡང་ཅིན་ཐད་ཀར་དུ་གཞུང་གི་ཧོངས་ལས་གཙོ་རིམ་སྒྲིག་སྟེ་གི་སྦེ་མཛད་དགོ་རུང་དགོས་མཁོ་ར་ཡོད་པ་ཅིན་ནཱ་ལས་ཕར་ང་བཅས་འབྲུག་མཉམ་རུབ་ཚོགས་པ་གི་གཞུང་ཏེ་ཡོད་པའི་རིང་ག་འདི་ནཱ་ལས་ཕར་ལོག་གོ་སྐབས་གནང་སྟེ་ར་འབད་རུང་མི་སེར་གྱི་ཏེ་གཙོ་རིམ་འདི་ང་བཅས་ཀྱི་ཐུགས་ཁ་ལས་མ་པ་ལས་མི་ཡོད་ཟེར་མི་ཅིག་ཁས་བླངས་ཕུལ་གེ་ལགས། བཀའ་དྲིན་ཆེ་ལགས།